སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་རྒྱང་བསྒྲགས་དོགས་སེལ་གྱི་ལས་རིམ་དང་དེ་ལས་དེ་བཟུམ་སྦེ་གོ་བརྡའི་ལས་རིམ་བཟུམ་ཅིག་སྦེ་ཏེ་འཆར་གཞི་བརྩམས་ཞིནམ་ལས་སྦེ་ཕུལ་ནི་འབད་དོ་ཞུ་གེ་ལགས། ད་རེས་ཀྱི་འདི་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཕུལ་དོ་གོ་ཞུ་དོ་བ་ཅིན་ང་བཅས་ར་ཕྱགས་སྙིགས་འཛིན་སྐྱོང་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་སྦེ་ཕུལ་དོ་ཞུ་ནི། མ་གཞི་ཕྱགས་སྙིགས་འཛིན་སྐྱོང་ཟེརཝ་ད་ལུ་ཏེ་དོན་ཚན་འདི་ལུ་ཏེ་ད་ང་བཅས་ར་གི་ལས་རིམ་གཟིགས་མི་ཚུ་གིས་ཏེ་མཇལཝ་འདྲཝ་ཅིག་འབད་བ་ཅིན་གཟིགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཚན་འདི་གནམ་མེད་ས་མེད་ཏེ་ད་ཆུང་སུ་ཅིག་སྦེ་ཏེ་ཚོར་ནི་གི་ཉེན་ཁ་ཡང་འདུག། དེ་འབདཝ་ད་ལུ་ཕྱགས་སྙིགས་འཛིན་སྐྱོང་འདི་ལེགས་ཤོམ་སྦེ་མ་འཐབ་འདྲཝ་ཅིག་འབད་བ་ཅིན་དང་པ་རོགས་ཀྱི་མི་ཁ་ལུ་ལེགས་ཤོམ་སྦེ་མ་མཐོང་མི་ཁ་ལུ་ནཱ་རང་ཧིང་སུབ་ཁ་ཁ་སྦེ་སྡོད་དགོ་པས་ལགས། ཧིང་སུབ་ཁ་ཁ་སྦེ་སྡོད་པ་གིས་མ་ཚད་པར་ཞིནམ་ལས་དེ་དང་འབྲེལ་བའི་གི་ང་བཅས་ར་ནད་གཞི་འདི་ཚུ་ཐོབ་ནི་གི་ཉེན་ཁ་ཐོན་སྦེ་འབདཝ་ད་ལུ་སྟབས་མ་བདེ་ཁག་ཁ་ལེ་ཤ་ཅིག་ང་བཅས་ཕྱགས་སྙིགས་ལས་བརྟེན་ཏེ་སྦེ་ཐོན་དོ་ཡོདཔ་ལས་བརྟེན་ཏེ་སྦེ་ཏེ་ད་རེས་དོན་ཚན་འདི་ཅིག་གདམ་ཁ་རྐྱབ་ཞིནམ་ལས་སྦེ་ང་བཅས་ཀྱིས་ཏེ་ད་སེལ་དགོ་པའི་རྒྱུ་མཚན་ནི་དེ་ཨིན་མི་ཁ་ལུ་འཛིན་སྐྱོང་འཐབ་དགོཔ་འདྲཝ་ཅིག་འབད་བ་ཅིན་ཞལ་ལས་རྐྱངམ་ཅིག་གསུངས་བཞག་པ་གིས་མི་བཏུབ་པས། ལག་ལེན་འཐབ་དགོ་པས། ལག་ལེན་འདི་འཐབ་མ་བཏུབ་འདྲཝ་ཅིག་འབད་བ་ཅིན་དེ་ལུ་ཉེས་བྱ་དང་ཉེས་ཁྲིམས་བཀལ་ཞིནམ་ལས་སྦེ་ར་མཛད་དགོཔ་འདི་ཁག་ཆེཝ་ཐོན་སོངམ་ལས་བརྟེན་ཞིནམ་ལས་སྦེ་གནད་དོན་ཅིག་འདི་གདམ་ཁ་རྐྱབ་སྟེ་གིས་སྦེ་ད་རེས་ལས་ང་བཅས་ར་རྒྱལ་ཡོངས་ནང་ལུ་ད་འབྲུག་ཐིམ་ཕུག་རྐྱངམ་ཅིག་མེན་མས་ལགས། འབྲུག་རྒྱལ་ཁབ་ཀྱི་རྫོང་ཁག་20་ག་ར་ནང་ལུ་ཏེ་ཕྱགས་སྙིགས་འཛིན་སྐྱོང་གི་སྲིད་བྱུས་དང་ཏེ་ད་ལམ་ལུགས་འདི་ཚུ་ཧེ་མ་ལས་ལག་ལེན་འཐབ་སྟེ་ཡོད་པའི་ཁར་ལུ་ད་རེས་དམ་དམ་ཅིག་ཁར་མཛད་དེ་གོ་ཞུ་འདྲཝ་ཅིག་འབད་བ་ཅིན་ཉེས་བྱ་བཀལ་ནི་འདི་ད་ལས་འགོ་བཙུགསཔ་ཨིན་པས། ཉེས་བྱ་བཀལ་ཡོད་ནང་ལས་ད་རེས་བཟུམ་ཅིག་ལུ་ང་བཅས་ཀྱིས་རྒྱ་ཕུང་ཅིག་གཟིགསཔ་འདྲཝ་ཅིག་འབད་བ་ཅིན་ཏེ་ཐིམ་ཕུག་གི་གཞུང་ལམ་བདའ་སྟེ་གིས་སྦེ་ཡོདཔ་ཅིག་མི་ངོམ་83་དེ་ཅིག་ལུ་ཉེས་བྱ་བཀལ་ནུག་ལགས། དེ་ལས་དེ་བཟུམ་སྦེ་ཞིནམ་ལས་ཐིམ་ཕུག་ཁྲོམ་གྱི་ནང་འཁོད་ལུ་འབད་བ་ཅིན་མི་ངོམ་58་དེ་ཅིག་ལུ་ཉེས་བྱ་བཀལ་སྦེ་འབདཝ་ད་ལུ་ཡོདཔ་ཅིག་མི་ངོམ་150་ལ་མ་ལ་ཅིག་ལུ་ཏེ་ཉེས་བྱ་བཀལ་ནི་ཐིམ་ཕུག་ལས་སྦེ་འགོ་བཙུགས་ད་ནུག། ཏེ་རྫོང་ཁག་གཞན་ཁར་ཕར་འོང་དོ་འོང་ལགས། ཕོག་དོ་འོང་། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་དེ་ཅིག་ཉེས་བྱ་མི་ཕོག་ནིའི་དོན་ལུ་དང་པ་ཅིག་རང་ལུ་ཉེས་བྱ་མི་ཕོག་ནིའི་དོན་ལུ་གཉིས་པ་ཅིག་རྒྱལ་ཁབ་ནང་ལུ་ཁྲོམ་སྡེ་འབད་རུང་རྒྱལ་ཁབ་འབད་རུང་ཧིང་སངས་ས་སྦེ་བཞག་ཐབས་ཀྱི་དམིགས་དོན་ལུ་བརྩམས་ཞིནམ་ལས་སྦེ་ལས་རིམ་འདི་དེ་སྦེ་ཕུལ་དོ་ཞུ་གེ། ད་དེ་གི་དོན་ལུ་ག་དང་ག་བྱོན་ཏེ་གོ་ཞུ་འདྲཝ་ཅིག་འབད་བ་ཅིན་ང་བཅས་ར་ཏེ་ད་རེས་ང་བཅས་ར་གི་ཕྱགས་སྙིགས་འཛིན་སྐྱོང་ཚོགས་ཆུང་གི་ནང་ལུ་འཐུས་མི་ཅིག་སྦེ་ཏེ་ཐིམ་ཕུག་ཁྲོམ་དཔོན་ཨོ་རྒྱན་རྡོ་རྗེ་ཁོ་ར་བཅའ་མར་གཏོགས་ཏེ་ཏེ་ད་ཁྲོམ་དཔོན་གྱིས་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། གཅིག་འདི་ང་བཅས་ར་མཐའ་འཁོར་ལྷན་ཚོགས་སྡེ་ཏེ་དེ་ནང་ལུ་རྒྱལ་ཡོངས་མཐའ་འཁོར་ལྷན་ཚོགས་སྡེ་དེ་ནང་ལུ་ཕྱག་འགན་གཙོ་བོ་ཅིག་བསྣམས་ཏེ་གིས་སྦེ་ཕྱག་ལཱ་གནང་མི་ཅིག། ཏེ་དེ་ནང་ལས་ཁྲིམས་དོན་འགོ་དཔོན་ཀུན་བཟང་རིག་འཛིན་ཁོ་ར་ནཱ་ལུ་བྱོན་ཏེ་ཞལ་གྱིས་བཞེས་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ། དང་པ་ར་ང་ནཱ་ཐིམ་ཕུག་ཁྲོམ་དཔོན་ལས་སྦེ་འགོ་བཙུགས་དགོ་ནི་མས་ལགས། ཕྱགས་སྙིགས་འཛིན་སྐྱོང་འདི་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་ལྟོ་ཚུན་ཚོད་རིང་ལུ་རང་སོ་སོའི་རྫོང་ཁག་དང་ཁྲོམ་སྡེ་ནང་ཕར་ལུ་ཏེ་ཚོགས་ཆུང་ཆུང་ཆུང་ཀུ་རེ་བཟོ་ཞིནམ་ལས་སྦེ་ཏེ་ལག་ལེན་འཐབ་སྟེ་ར་ཡོདཔ་སྨོ་ཤིག་ལགས། ད་ད་རེས་རྒྱལ་ཡོངས་ཀྱི་གནས་ཚད་ནང་ར་ང་བཅས་ར་མི་རྗེ་བློན་ཆེན་གྱི་ཏེ་ད་བཀའ་རྒྱ་དང་གཞི་བཙུགས་ཀྱི་ཐོག་ལུ་འབད་ཞིནམ་ལས་རྒྱལ་ཡོངས་ཀྱི་གནས་ཚད་ནང་ར་ཚོགས་ཆུང་ཅིག་བཟོ་ཞིནམ་ལས་སྦེ་འབད་དགོ་པའི་གི་གནད་དོན་ཚབས་ཆེ་ཏོག་ཏོ་ཅིག་ག་དེ་སྦེ་ཐོན་སོང་ཡོད་ན་ཟེར་བའི་གི་དོགས་པ་ཅིག་དེ་ལས་སྦེ་འགོ་བཙུགས་ཏེ་སྦེ་སེལ་དགོ་ནི་མས་ལགས། ལགས། ད་དང་པ་ར་འབྲུག་རྒྱང་བསྒྲགས་ལུ་ཏེ་ད་ད་རེས་ང་བཅས་ཕྱགས་སྙིགས་འཛིན་སྐྱོང་གི་ཚོགས་ཆུང་གིས་སྦེ་ཞུ་བ་འབད་བཞིན་དུ་ཏེ་ད་གོ་སྐབས་གནང་མི་འདི་ལུ་ཏེ་ཕྱགས་སྙིགས་འཛིན་སྐྱོང་གི་ཐོག་ལས་སྦེ་འབད་ཞིནམ་ལས་གོ་བ་བརྡ་སྤྲོད་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་དེ་དང་གཅིག་ཁར་ལུ་ཏེ་ད་ང་བཅས་ར་རྒྱང་མཐོང་གཟིགས་བཞུགས་མི་ཏེ་འབྲུག་མི་ཆེ་འབྲིང་ཆུང་གསུམ་ཡོངས་ལུ་ཏེ་ང་རའི་ཁ་ཐུག་ལས་ཏེ་བྱོན་པ་ལེགས་སོ་དང་སྐུ་གཟུགས་བཟང་པོ་ཟེར་ཞུ་ནི། ད་དྲི་བ་གི་ལན་ཐད་ཀར་དུ་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་མ་པ་ནཱ་གིས་གསུངས་དོ་བཟུམ་སྦེ་ར་ཨིན། ཏེ་ད་ཕྱགས་སྙིགས་འཛིན་སྐྱོང་གི་དཀའ་ངལ་འདི་ཏེ་ད་མ་པ་ད་ལྟོ་ཚུན་ཚོད་མཛད་དེ་ར་བཞུགས་ཏེ་ཡོད་ཟེར། ཏེ་ག་ར་གིས་རང་རང་སོ་གི་རྫོང་ཁག་གི་ནང་ལུ་ག་དེ་དྲག་དྲག་རྩ་འགེངས་ཏེ་ཡོད། ཨིན་དེ་ར་འབད་དེ་འབད་རུང་ཏེ་ད་ལོ་ངོ་མང་རབས་ཅིག་འགྱོ་སྟེ་འབད་དེ་འབད་རུང་ར་ཏེ་ཕྱགས་སྙིགས་འཛིན་སྐྱོང་གི་དཀའ་ངལ་འདི་ཏེ་མ་པ་ལས་ར་ཏེ་གནམ་མེད་ས་མེད་ཏེ་ང་བཅས་ར་གི་སེམས་ཁ་ལུ་ཚུད་ཏོག་ཏོ་ཅིག་དང་བློ་བདེ་ཏོག་ཏོ་ཅིག་སྦེ་རྩ་དང་སྤུ་ལས་སེལ་མ་ཚུགས་ཟེར། ད་ཨ་ནི་སེལ་མ་ཚུགསཔ་ལས་བརྟེན་ཏེ་གིས་སྦེ་འབདཝ་ད་ལུ་ཏེ་ང་བཅས་ར་གིས་ག་ར་གིས་གཟིགས་ས་དང་མཁྱེན་ས་ཨིན། ང་བཅས་ར་གི་ཏེ་ད་རྒྱལ་ཡོངས་དུས་ཆེན་འབད་རུང་འདྲ་ཏེ་དུས་དང་དུས་སུ་ལུ་ཏེ་ག་ཅི་གི་འཛོམས་འདུ་ག་ཅི་གནང་སྟེ་འབད་རུང་ཏེ་འབད་དེ་འབད་རུང་འདྲ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཞལ་ལས་ཏེ་ད་ཕྱགས་སྙིགས་ཀྱི་དཀའ་ངལ་འདི་ཏེ་གནམ་མེད་ས་མེད་སྦོམ་ཡོདཔ་སྦེ་ཏེ་ཡང་ལས་ཡང་དུ་གསུངས་ཡོད་ཟེར། ལགས། ཏེ་ཨ་ནི་གསུངས་ཡོད། ཏེ་ཐུགས་ཀྱི་ས་ཆ་འདི་ག་ར་ལུ་ཡོད་པ་ལས་བརྟེན་ཏེ་གིས་སྦེ་འབད་དེ་འབདཝ་ད་ལུ་ཏེ་ད་རེས་དེ་སྦེ་འཇམ་ཏོང་ཏོ་སྦེ་སེལ་ཚུགས་པའི་གི་ལཱ་ཅིག་འདི་མེནམ་ག་ར་གིས་མཁྱེན་མས། ད་ཨིན་རུང་ར་ད་དུས་ཚོད་རནམ་མས་ཟེར་མནོ་ཞིན་ག་ར་གིས་ཏེ་མཁྱེན་ཏེ་གིས་སྦེ་འབད་ཞིནམ་ལས་ཏེ་ད་རེས་ཏེ་རྒྱལ་ཡོངས་ཀྱི་གནས་ཚད་ནང་ལུ་ར་ཕྱགས་སྙིགས་འཛིན་སྐྱོང་གི་ཏེ་ད་ཚོགས་ཆུང་ཅིག་ཏེ་ད་གཞི་བཙུགས་འབད་དགོཔ་སྦེ་ཏེ་བཀའ་རྒྱ་ཅིག་ཕེབས་སྦེ་འབད་ཞིནམ་ལས་ཏེ་ད་རེས་དེ་ནང་ལུ་འཐུས་མི་ཏེ་ང་བཅས་ར་འབྲེལ་བ་ཡོད་པའི་གི་ལས་སྡེ་ཚུ་ནང་ལས་འབད་ཞིནམ་ལས་འཐུས་མི་བརྒྱད་ཡོད་ཟེར་ཞུ་ནི་ཨིན་ལགས། ད་ཨ་ནི་བརྒྱད་ཡོད་མི་འདི་གིས་སྦེ་འབད་ཞིནམ་ལས་ཏེ་ནཱ་ལས་སྦེ་ཕར་བལྟ་སྟེ་གིས་སྦེ་འབདཝ་ད་ཏེ་དེ་ལས་འབྲེལ་བ་ཡོད་པའི་གི་ལས་ཁུངས་ལས་སྡེ་འདི་ཚུ་ཏེ་ད་མི་སེར་དང་འབྲེལ་བ་འཐབ་སྟེ་གིས་སྦེ་འབད་ཞིནམ་ལས་ཏེ་ག་དེ་དྲག་དྲག་ཏེ་དགྲ་ཐུན་མོང་སྦེ་ཏེ་བརྟན་ཏོག་ཏོ་སྦེ་ཏེ་ད་ག་ཅི་ར་འབད་དེ་འབད་རུང་ཡིག་ཐོག་གི་ཐོག་ལུ་སྦེ་མེནམ་འབད་ཞིནམ་ལས་ཏེ་ཨིན་ཅི་མིན་ཅི་ཏེ་ས་ཁ་ལུ་ཏེ་འབད་ཚུགསཔ་སྦེ་འབད་ནི་གི་དཀའ་ངལ་འདི་ཚུ་ག་ཅི་ཡོད་ག་ཏེ་དཀའ་ངལ་འདི་ཚུ་ཡང་ཏེ་ཧིང་སངས་ས་སྦེ་སེལ་དགོཔ། ད་མི་སེར་ལུ་ཞབས་ཏོག་ཕུལ་དགོཔ་ག་ཅི་ཡོད་ག་དེ་ཚུ་ཡང་ལེགས་ཤོམ་སྦེ་ར་བལྟ་དགོཔ། ལགས། ཏེ་ མི་སེར་ཚུ་གིས་ཏེ་ད་འབད་དགོཔ་བཅའ་དགོཔ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་ཡང་ཉེས་བྱ་དང་ཁྲིམས་འདི་ཚུ་ཏེ་དགོངས་ཡངས་ག་ནི་ཡང་མེད་པ་ལུ་ཏེ་ཨིན་ཏོག་ཏོ་སྦེ་ར་བཀལ་དགོཔ། སྲིད་བྱུས་ལམ་ལུགས་ཀྱི་སྟབས་བདེཝ་མ་བདེཝ་ཚུ་ཡོདཔ་འདྲཝ་ཅིག་འབད་བ་ཅིན་དེ་ཚུ་རྒྱལ་ཡོངས་ཀྱི་གནས་ཚད་ནང་ལུ་ཏེ་ད་བཅོ་དགོཔ་བཅའ་དགོཔ་ཏེ་བདེ་ཏོག་ཏོ་བཟོ་དགོཔ་ཡོདཔ་འབད་བ་ཅིན་ཚོགས་ཆུང་གིས་སྦེ་ཕུལ་ནི་སྦེ། ལགས། དེ་མེན་པ་ལུ་དེ་གི་ནང་འཁོད་ལུ་ཚོགས་ཆུང་གིས་སྦེ་འབད་ཚུགསཔ་བཅའ་ཚུགསཔ་ཏེ་དུས་དང་དུས་ཚོད་ལུ་ཏེ་འཕྲལ་ཐུང་མ་ལུ་བཅོ་ཚུགསཔ་བཅའ་ཚུགསཔ་བདེ་ཏོག་ཏོ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ཚོགས་ཆུང་འདི་གིས་སྦེ་འབད་ཞིནམ་ལས་སྦེ་ཏེ་སེལ་དགོཔ་འདི་གི་དོན་ལུ་ཚོགས་ཆུང་འདི་དེ་སྦེ་གཞི་བཙུགས་འབད་ནུག་ཟེར་ཞུ་ནི། ལགས། ད་ང་ནཱ་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱི་ཁྲིམས་དོན་འགོ་དཔོན་ལུ་ཞུ་དགོ་ནི་མས། ད་ཅི་ད་རིས་ང་བཅས་ར་ཚོགས་ཆུང་གི་ཁ་ཐུག་ལས་ཚོགས་ཆུང་ཡང་གཞི་བཙུགས་སྦེ་དེ་ལུ་ཡང་ཆ་རྐྱེན་སྦོམ་སྦེ་ར་འགན་ཁུར་གནང་། དེ་ལས་དེ་བཟུམ་སྦེ་ཞིནམ་ལས་ཏེ་ད་གཙོ་བོ་ཅིག་འདི་ཏེ་ཆ་རྐྱེན་ག་དེ་སྦེ་གནང་སྟེ་འབད་རུང་སྲིད་བྱུས་ག་དེ་སྦེ་བརྩམས་ཏེ་འབད་རུང་ལམ་ལུགས་དང་སྲིད་བྱུས་ལུ་མ་གནས་པར་ཞིནམ་ལས་གོ་བརྡ་གི་ལས་རིམ་ལུ་མ་གནས་པར་ཞིནམ་ལས་ཕྱགས་སྙིགས་བཀོ་མི་ཚུ་ལུ་ཏེ་ཉེས་བྱ་བཀལ་ནི་འདི་གཙོ་རིམ་ཅན་ཅིག་སྦེ་ར་ཏེ་ད་བཟུང་སྟེ་སྦེ་ར་ཕྱག་ལཱ་གནང་འབདཝ་ད་ལུ་ད་ཉེས་བྱ་གི་དབྱེ་རིམ་ཅིག་ག་དེ་སྦེ་ཡོདཔ་ཨིན་ན་ང་བཅས་ར་མི་སེར་ཚུ་གིས་ཧ་གོ་ཤེས་པ་ཅིན་འདྲོག་སྣང་ཅིག་དང་ཚིག་ཅིག་བཀལ་ཞིནམ་ལས་དེ་ནང་ལུ་ཏེ་ཕྱགས་སྙིགས་བཀོ་ནི་དང་དེ་ཚུ་ཨ་ཙི་ཙི་ཏེ་ད་ཟོན་ལེན་ཏེ་སྦེ་སྡོད་ནི་གི་གོ་སྐབས་ཅིག་བྱིན་ཚུགས་ནི་མས་ལགས། དེ་ཅིག་ག་དེ་སྦེ་ར་ཡོད་གོ་ལགས། ལགས་སོ། ད་དང་པ་ར་ད་རིས་ད་རྒྱང་བསྒྲགས་རྒྱང་མཐོང་གཟིགས་ཞུ་མི་ཏེ་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་ཕྱི་རུ་བདེ་ལེགས་དང་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་རྒྱང་བསྒྲགས་ལས་འཛིན་གྱིས་ཏེ་དེ་བཟུམ་མའི་གི་གོ་སྐབས་གནང་མི་འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ད་ལྟོ་གི་དྲི་བ་གི་ལན་ཐད་ཀར་མ་ཞུ་བའི་ཧེ་མ་ལུ་ཏེ་ང་ར་གིས་ད་ཕྱགས་སྙིགས་དང་འབྲེལ་བའི་གི་སྟབས་བདེཝ་མ་བདེཝ་གི་ད་ལོ་རྒྱུས་འདི་ཚུ་ཐོན་འབདཝ་ད་ལུ་རྒྱབ་ཁུངས་དུམ་གྲ་ཅིག་མ་ཞུ་བ་ཅིན་ཏེ་ཨ་ཙི་ཙི་མི་མང་གིས་ཏེ་གོ་བ་ཡང་ཏེ་ལོག་སོ་སོ་སྦེ་ལེན་ནི་གི་ཉེན་ཁ་འདུག་ཟེར་ཏེ་ང་ར་གི་སེམས་ཁ་ལས་སྦེ་ཏེ་དོགས་སེལ་ཅིག་རྒྱབ་ཁུངས་ཅིག་དུམ་གྲ་ཅིག་ཞུ་བ་ཅིན་ལགས། ང་བཅས་ཀྱི་སྤྱིར་བཏང་རྒྱལ་སྤྱི་གི་གནས་ཚད་ནང་འབད་རུང་འདྲ་ང་བཅས་ཀྱི་རྒྱལ་ཡོངས་ཀྱི་གནས་ཚད་ནང་འབད་རུང་འདྲ་ཏེ་སྟབས་མ་བདེཝ་མཐའ་འཁོར་དང་འབྲེལ་བའི་གི་སྟབས་མ་བདེཝ་དཀའ་ངལ་འབད་རུང་འདྲ་གདོང་ལེན་འབད་རུང་འདྲ་སྦོམ་ཤོས་ཅིག་ད་ལྟོ་ཕྱགས་སྙིགས་དང་འབྲེལ་བའི་གི་དཀའ་ངལ་འདི་ཨིན་ཟེར་ཞུ་ནི་ལགས། འདི་མ་པ་ག་ར་གིས་མ་མཁྱེནམ་མེད་ལགས། ཏེ་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་འདི་ཕྱགས་སྙིགས་ཀྱི་སྟབས་མ་བདེཝ་འདི་ཏེ་ད་ལྟོ་གི་ཏེ་དཀའ་ངལ་མེན་པས། འདི་ཏེ་སྔོན་མ་ལས་ར་དེ་སྦེ་དཀའ་ངལ་དེ་སྦེ་ཐོན་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཨ་ནི་འདི་ཏེ་འཛིན་སྐྱོང་དང་ཏེ་ཕྱགས་སྙིགས་འདི་དཀའ་ངལ་སེལ་ཐབས་ལུ་ཏེ་སྔོན་མ་སྤྱི་ལོ་2009ལུ་ཕྱགས་སྙིགས་ཀྱི་བཅའ་ཁྲིམས་འདི་ཕྱགས་སྙིགས་འཛིན་སྐྱོང་སྔོན་འགོག་དང་འཛིན་སྐྱོང་གི་བཅའ་ཁྲིམས་འདི་དེ་སྦེ་ཆ་འཇོག་གནང་ནུག། ད་འདི་གི་ཤུལ་ལས་ང་བཅས་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་སྦེ་ཏེ་ཨ་ནི་བཅའ་ཁྲིམས་འདི་ལག་ལེན་འཐབ་ནི་གི་དོན་ལུ་ཏེ་2012ལུ་ཏེ་སྒྲིག་གཞི་ཅིག་ང་བཅས་ཀྱིས་ཏེ་ཨ་ནི་སྦེ་ཏེ་ཆ་འཇོག་གནང་སྟེ་གི་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་བཅའ་ཁྲིམས་འདི་དང་ད་སྒྲིག་གཞི་འདི་ནང་ལུ་ཏེ་ང་བཅས་ཀྱི་ཕྱགས་སྙིགས་དང་འབྲེལ་བའི་གི་ཏེ་ཁྲིམས་འགལ་གྱི་ཉེས་འགལ་འདི་ཚུ་ད་ང་བཅས་ཀྱིས་ཨོ་ཕེན་སེས་ཟེར་ཞུ་མི་འབདཝ་ལས་ཨིན་གྱི་ན། ད་ཨ་ནི་འདི་ཚུ་ག་ཅི་ར་ཨིན་ན་འདི་ཚུ་མ་གཞི་གི་ཁ་གསལ་སྦེ་མི་མང་གིས་ཡང་ཏེ་མ་གཞི་གི་མཁྱེན་དོ་འོང་ཟེར་ང་ར་གི་རེ་བ་འདི་དེ་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་བཅའ་ཁྲིམས་འདི་སྔོན་མ་ལས་འབད་འབདཝ་ད་ལུ་འདི་ཚུ་ཡང་ང་བཅས་ཀྱི་གོ་བ་བརྡ་སྤྲོད་འདི་ཚུ་ཡང་ཏེ་འབྲེལ་བ་ཡོད་པའི་གི་ད་ལས་སྡེ་འདི་ཚུ་གི་ད་རྫོང་ཁག་དང་རྒེད་འོག་འདི་ཚུ་གི་ཁ་ཐུག་ལས་ད་འདི་དང་འདི་ཚུ་འབད་བཞིན་དུ་ར་འདུག། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ནང་ལུ་ཏེ་ཁྲིམས་ད་ཕྱགས་སྙིགས་དང་འབྲེལ་བའི་གི་ཉེས་ཁྲིམས་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་མ་པ་ཁ་གསལ་སྦེ་ཡོད་ལགས། ཨིན་རུང་ད་ལྟོ་ང་བཅས་ཀྱི་ནང་ལུ་ད་གནད་དོན་ཁག་ཆེ་ཏོག་ཏོ་ཅིག་འདི་ད་ང་བཅས་ཀྱི་ད་ཨ་ནི་ཉེས་འགལ་དང་ཉེས་བྱ་འདི་ཚུ་ཨ་ཙི་ཙི་ད་འདི་དུས་ཚོད་དང་བསྟུན་ཏེ་གི་སྦེ་བསྒྱུར་བཅོས་འབད་དེ་གི་སྦེ་སྔོན་མ་ཡོད་མི་འདི་ད་ཨ་ཙི་ཙི་ང་བཅས་ཀྱི་ད་མི་ལུ་ད་འཚེར་སྣང་ཅིག་ཡང་དགོ་པས་ལགས། ལགས། ཏེ་ཨ་ནི་འབད་ནི་འདི་གིས་ཨ་ཙི་ཙི་ད་ང་བཅས་ཀྱི་ཉེས་བྱ་འདི་ཚུ་ཡང་ཡར་སེང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཨ་ནི་གི་སྐོར་ལས་ཡང་ང་བཅས་ཀྱིས་ད་མགྱོགས་པ་ར་ད་རྒྱལ་ཡོངས་ལུ་འབད་རུང་འདྲ་ཏེ་ང་བཅས་ཀྱིས་ཁྱབ་བསྒྲགས་ལགས། བཏང་འོང་ཟེར་ཞུ་ནི། ཨ་ནི་ནང་ལུ་ང་གིས་ད་ལྟོ་ང་གི་མིག་སྟོན་ངོ་མ་འདི་ར་ང་ལུ་དགོ་པའི་གི་ལན་ངོ་མ་འདི་ར་ཉེས་བྱ་འདི་ཡར་སེང་སྟེ་ཡོདཔ་ཟེརཝ་ད་ལུ་ག་དེམ་ཅིག་གི་ཚད་ཅིག་སྟོན་དགོ་པས། ག་ཅི་སྨོ་ཟེར་བ་ད་རིས་ལས་བཀལ་ནི་འགོ་བཙུགས་ནུག་པ་ལགས། ལགས། ཐིམ་ཕུག་ལུ་གཞུང་ལམ་བདའ་སྟེ་སྦེ་83དེ་ཅིག་དང་ཁྲོམ་སྡེ་ནང་ལུ་58དེ་ཅིག་ལུ་བཀལ་མི་འདི་ལུ་ཉེས་བྱ་བཀལ་དཔ་འདྲཝ་ཅིག་འབད་བ་ཅིན་ཉེས་བྱ་ག་དེམ་ཅིག་ག་དེམ་ཅིག་མི་ངོམ་རེ་ལུ་ག་དེམ་ཅིག་བཀལ་ཡི་ག། ཨ་ནི་གི་ཏེ་ད་ག་དེམ་ཅིག་ཕོགཔ་ཨིན་ན་ཨ་ནེམ་ཅིག་མི་སེར་ལུ་ཞུ་དགོཔ་ཁག་ཆེ། ཨ་ནི་ཅིག། ལགས་སོ། བཀའ་དྲིན་ཆེ་ལགས། མ་པ་གནད་དོན་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་བཅའ་ཁྲིམས་ཀྱི་འོག་ལུ་བཅའ་ཁྲིམས་དང་སྒྲིག་གཞི་གི་འོག་ལུ་ད་ཉེས་བྱ་གཅིག་སྦེ་མེན་ལགས། དེ་ནང་ལུ་དབྱེ་བ་སོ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 ་སྦེ་ཡོད་ལགས། ད་ཉེས་འགལ་དང་འཁྲིལ་ཏེ་གི་སྦེ་ཉེས་འགལ་དང་འཁྲིལ་ཏེ་གི་སྦེ་དཔེ་འབད་བ་ཅིན་ང་བཅས་ཀྱིས་ད་ཕྱགས་སྙིགས་ད་ཤོག་གུ་གཅིག་ལས་ཀྱི་མ་བཀོ་སྟེ་འབད་རུང་ད་ཨ་ནཱ་ལུ་ཉེས་ཁྲིམས་ད་ཉེས་བྱ་གཅིག་ཡོད་ལགས། ད་ ད་ཨ་ནི་བཟུམ་ཅིག་ནང་ལུ་འབད་བ་ཅིན་ད་ལྟོ་གི་ང་བཅས་ཀྱི་སྒྲིག་གཞི་ནང་བཟུམ་ཅིག་འབད་བ་ཅིན་དངུལ་ཀྲམ་100ཨིན་ལགས། ད་ཨ་ནི་འདི་ང་བཅས་ཀྱིས་ད་ད་ལས་ཕར་འབད་བ་ཅིན་ཨ་ཙི་ཙི་ཡར་སེང་སྟེ་གིས་སྦེ་ད་ལྟོ་ང་བཅས་ཀྱིས་ད་དེ་སྦེ་ཁྱབ་བསྒྲགས་འདི་ཚུ་བཏང་མ་ཚུགས་ལགས། ད་ཨ་ནི་འབདཝ་ད་མགྱོགས་པ་ར་ང་བཅས་ཀྱིས་ད་ག་དེམ་ཅིག་སེང་ཡི་ག་ཨ་ནི་འདི་ཚུ་ག་ར་བཏང་འོང་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཉེས་བྱ་གི་ཐད་ཁར་ཡོདཔ་ད་ལུ་ཕྱགས་སྙིགས་དང་འབྲེལ་བའི་གི་གནད་འགེལ་ནང་ལུ་དངུལ་ཀྲམ་100ལས་འགོ་བཟུང་སྟེ་གིས་སྦེ་དངུལ་ཀྲམ་20ཨ་ནི་ཚུན་ཚོད་ཡོདཔ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ད་ལྟོ་གི་ཨ་ཙི་ཙི་ཡར་སེང་འབད་མི་ནང་ལུ་འདི་ཏེ་30ཚུན་ཚོད་ར་ཏེ་ཨ་ནི་སྦེ་ཏེ་30། 30000། ལགས། 23000་དང་30། ལགས། 30ཚུན་ཚོད་སྦེ་ར་དེ་སྦེ་ཡར་སེང་འབད་དེ་ཡོད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ཁྲོམ་དཔོན་ལུ་ཨ་ནི་ཞུ་དགོ་མི་ལགས། ད་ཉེས་བྱ་འདི་ཁོང་ར་རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱི་ཁ་ཐུག་ལས་ཏེ་མ་བཏུབ་བཏུབ་སྦེ་ར་ཏེ་འཚེར་སྣང་དང་འདྲོག་བྱེལ་བསྐྱེད་ཚུགས་པའི་གི་ཏེ་ཉེས་བྱ་བཀལ་ནི་གི་ཐབས་ལམ་སྦེ་ར་བརྩམས་ཏེ་གིས་སྦེ་ཁོང་ཁ་ཐུག་ལས་ད་ལྟོ་ཏི་རུ་100འབད་མི་འདི་མི་གིས་གནམ་མེད་ས་མེད་ཅིག་ཡར་བཀལ་མ་བཏུབ་འོང་ནི་མས་ལགས། ད་ནཱ་ལས་ཕར་ལུ་20000་30000སྦེ་བཀལ་ཞིནམ་ལས་རང་གི་ཕྱགས་སྙིགས་ཀྱིས་སྦེ་རང་ལུ་བྱེམ་ཕོག་པའི་གི་ཏེ་ད་ཐབས་ཤེས་བྱེམ་ཕོག་དོ་ཡོད་པའི་གི་ཚོར་སྣང་ཅིག་བསྐྱེད་ཚུགས་པའི་གི་ཐབས་ཤེས་ཅིག་ཁོང་གིས་སྟོན་ཞིནམ་ལས་མཛད་དེ་ཏེ་ནཱ་ཁྱེད་འཛིན་སྐྱོང་གི་ཁ་ཐུག་ལས་ག་དེ་སྦེ་ཐུགས་བཞེད་གནང་དོ་གོ་ལགས། དེ་ཅིག་ངོས་ལེན་ག་དེ་སྦེ་མཛད་དེ་སྦེ་ཕྱག་ལཱ་གནང་ནི་སྨོ་ལགས། ད་ང་ར་གིས་དེ་གི་ཐད་ཁར་ལུ་ཞུཝ་འདྲཝ་ཅིག་འབད་བ་ཅིན་ལགས། ཏེ་ད་ཉེས་བྱ་བཀལ་ཡི་ཟེརཝ་ད་ལུ་ཏེ་ཉེས་བྱ་འདི་ཆུང་ཀུ་ཅིག་སྦེ་བཞག་ད་པ་ཅིན་ཏེ་ང་ར་གིས་འདི་ག་དེ་སྦེ་མཐོངམ་སྨོ་ཟེརཝ་ད་ང་རའི་འོག་ལས་ལཱ་འབད་འགྱོ་མི་ཚུ་གི་ཐད་ཁར་ལུ་བལྟ་སྟེ་འབདཝ་ད་དང་པ་ཉེས་བྱ་འདི་བཀལཝ་ད་གནམ་མེད་ས་མེད་ཁྱོད་དང་ང་ཟེར་འཐབ་དགོ་པས། ལྟ་མ་བཀལ་ཚར་བའི་མཐའ་མ་ལུ་ཏེ་10200འདི་ཅིག་འབད་བ་ཅིན་ཏེ་ཁྱོད་ཟ་སུན་ཏེ་ཁྱོད་ཟ་ན་ཟ་ཟེར་ཁྱོད་ཞུ་ན་ཞུ་ཟེར་བའི་གི་ཏེ་གནས་སྟངས་དེ་བཟུམ་སྦེ་མཐོང་ཅི་ཟེར། ཏེ་ཨ་ནི་འབདཝ་ད་ལུ་ད་རེས་ང་བཅས་ཀྱིས་མར་གཞུང་ལམ་བདའ་སྟེ་མི་ངོམ་83དེ་ཅིག་ལུ་བཀལཝ་ད་ལུ་ཏེ་ཧེ་མ་གི་འདི་གུ་བཀལ་ནུག་ཟེར་ང་ར་གིས་ད་ལྟོ་ཤེས་དོ་བཟུམ་ཅིག་འབད་བ་ཅིན། ཏེ་ཨ་ནི་ཧེ་མ་གི་འདི་གུ་བཀལཝ་ད་ལུ་ཏེ་ཡོདཔ་ཅིག་8000་9000དེ་ཅིག་འདུ་ཡི་གི་ལོ་རྒྱུས་མས། ཁྲོམ་གྱི་ནང་འཁོད་ནང་ལུ་ཏེ་མི་ངོམ་ད་དཔེར་ན་ཚོང་པ་འབད་བ་ཅིན་51དེ་ཅིག་དང་ཏེ་ང་བཅས་ར་ཨིན་སི་ཊི་ཊུ་ཤཱན་ཟེར་སླབ་མས་ལགས། ལས་ཁུངས་ལས་སྡེ་གུ་འབད་བ་ཅིན་བདུན་དེ་ཅིག་གུ་བཀལཝ་ད་ལུ་ཏེ་ཡོདཔ་ཅིག་35000དེ་ཅིག་ཏེ་ཨ་ནེམ་ཅིག་འདུ་ད་ནུག་ཟེར། ཏེ་ཧེ་མ་གི་ཉེས་བྱ་འདི་གུ་བཞག་ནུག་ཟེར། ད་ད་རེས་འགོ་ཐོག་འབད་ནི་འདི་གིས་དེ་སྦེ་ཨིན་མས། ད་ང་བཅས་ཀྱི་ཉེས་བྱ་གསརཔ་འདི་ཏེ་ད་ལོག་ལྟབ་སྦེ་སེང་འགྱོ་མི་འདི་ད་ད་རེས་100འབད་མི་འདི་30000སྦེ་འགྱོ་མི་འདི་ཏེ་ད་ང་བཅས་ཀྱི་ནཱ་ལས་ཕར་ད་གི་འདི་ཏེ་ཐོན་ཐོན་འོང་ཟེར། ཏེ་ཨ་ནི་ཏེ་བཀལ་འགྱོ་ཡི་ང་ལས་ཏེ་ད་དེ་སྦེ་འབད་དགོ་མི་འདི་དམིགས་ཡུལ་ངོ་མ་འདི་ཏེ་ད་ཕྱགས་ཧེ་འདི་མ་པ་ཉེན་ཁ་ཡང་ཕོག་ཟེར་ཤེས་པས་ཟེར། ཏེ་ཕྱགས་ཧེ་འདི་ག་ག་ས་བཀོ་སྟེ་བཞགཔ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ཡང་གནམ་མེད་ས་མེད་ཡོད་ཟེར། རང་བཞིན་གནས་སྟངས་ལུ་རང་གི་གཟུགས་ཁམས་ལུ་ག་ཅི་གི་ཁ་ཐུག་ལས་འབད་རུང་གནམ་མེད་ས་མེད་ལེགས་ཤོམ་སྦེ་ཤེས་པས་ཟེར། དེ་འབདཝ་ད་ལུ་ཏེ་དེ་གུ་གོ་བ་བརྡ་སྤྲོད་འབད་དེ་འབད་དེ་འབད་རུང་ཏེ་མི་ག་ར་གིས་ཨིན་མས་ཟེར་མནོཝ་མས་ཟེར། ཏེ་དེ་དང་བསྟུན་ཏེ་གིས་འབད་རུང་ལས་ཁུངས་ལས་སྡེ་ཚུ་གིས་འབད་དེ་འབད་རུང་ཏེ་དེ་ནང་ལུ་རྒྱབ་སྐྱོར་འབད་ཚུགས་ཚུགསཔ་འདི་འབད་དེ་ར་འདུག་མས་ཟེར། ཨིན་དེ་འབད་དེ་འབད་རུང་ར་ཕྱགས་ཧེ་འདི་ད་རེས་མིན་ནུག་མནོ་བ་ཅིན་ནངས་པ་འདུག། ནངས་པ་ཕྱགས་བཀོ་དཔ་ད་གནངས་ཚེ་འདུག་པ། ཏེ་ཨ་ནི་འདི་ག་ཏེ་ལས་སྐྱོན་ཐོནམ་སྨོ་ཟེར་བ་ཅིན་ང་བཅས་ར་མི་སེར་རེ་རེ་བཞིན་དུ་གིས་ར་རྒྱབ་སྐྱོར་མ་འབད་བར་བཀོ་བ་ལས་བརྟེན་ཏེ་ཨིན་མས་ཟེར། ད་ཨ་ནི་མ་བཀོ་བར་སྦེ་ཏེ་སྒྲིང་ཏོག་ཏོ་ལེགས་ཤོམ་ཏེ་གནམ་མེད་ས་མེད་ག་ཅི་མེདཔ་ཧིང་སངས་ས་བཟོ་དགོཔ་འདྲཝ་ཅིག་འབད་བ་ཅིན་ད་ལག་ཤེས་མེན་པ་སྨོ་ཤིག་ལགས། ཏེ་ལག་ཤེས་འདི་ཏེ་གཙོ་བོ་ར་ཏེ་ཉེས་བྱ་བཀལ་ནི་འདི་ཨིན་མས། ཨ་ནི་གིས་མི་དྲག་ག། ཏེ་དེ་ཡར་སེང་དཔ་འདྲཝ་ཅིག་འབད་བ་ཅིན་དེ་ལུ་མི་ཚད་ག་ཟེར་སྦེ་ཏེ་ད་རེས་འགྱོ་དགོཔ་འདི་དེ་ཨིན་མས་ཟེར་ཞུ་ནི། རྒྱལ་ཡོངས་མཐའ་འཁོར་ལྷན་ཚོགས་ཀྱིས་ཨ་ནི་ལུ་ཞུ་དགོ་ནི་མས། ད་ང་བཅས་ར་བཅུད་བསྡུ་སུ་བསྡུ་སུ་ཅིག་སྦེ་ར་གསུང་བཀའ་དྲིན་བསྐྱང་གནང་ལགས། ཨ་ནི་འབདཝ་ད་ལུ་ད་ད་ལྟོ་གི་གནས་སྟངས་ནང་ལུ་ང་བཅས་ཀྱིས་ག་དེ་སྦེ་མཇལ་ཏེ་གོ་ཞུ་འདྲཝ་ཅིག་འབད་བ་ཅིན་ཨ་བུ་ཕྱགས་སྙིགས་སྒྲོམ་གུ་བཀལ་ཞིནམ་ལས་ཕྱགས་སྙིགས་ཟུར་ཁར་བཀོ་མི་ཡོད་པ་སྨོ་ཤིག་ལགས། གཞན་གྱིས་མི་མཐོང་མི་བྱ་ཟེར་བའི་གི་ཏེ་ད་གཞན་གྱིས་མཐོང་ལོ་གཞན་གྱིས་ཤེས་འོང་ལོ་ཟེར་བའི་རྣམ་རྟོག་མེད་པར་ཞིནམ་ལས་ད་ཨ་ནི་བཟུམ་འཛིན་མི་ལ་ལུ་ཅིག་སྣུམ་འཁོར་ནང་ལུ་ཕར་ཚུར་བྱོན་མི་ཞུ་ཁར་ལུ་གོ་ཤེས་ནམ་ཨི་ཁོ་ད་རུང་དེ་ལུ་མཐོང་མི་དང་བཅའ་མི་མེད། ག་གིས་སླབ་མི་མེད་ཟེར་བའི་གི་ཏེ་འགན་ཁུར་འབག་སྟེ་གིས་སྦེ་སྙན་ཞུ་འབད་མི་མེད་ཟེར་བའི་གི་ཏེ་ད་སེམས་ཀྱི་ཏེ་ད་ཐེ་ཚོམ་ག་ནི་ཡང་མེད། སེམས་ཁ་ལུ་ཏེ་དེ་བཟུམ་གྱི་དོགས་པ་ཡང་མེད་པར་ཞིནམ་ལས་མཛད་མི་ལེ་ཤ་ཡོད་པ་ལགས། ད་ད་རེས་ང་བཅས་ཀྱིས་གོ་དོ་བཟུམ་འབད་བ་ཅིན་ད་ང་བཅས་ར་རྒྱལ་ཡོངས་མཐའ་འཁོར་ལྷན་ཚོགས་ཁ་ཐུག་ལས་ད་རིམ་ལུགས་ཨེཔསི་སླབ་མི་སྨོ་ཤིག་ལགས། ཨ་ནི་བཟོ་ཞིནམ་ལས་ག་དེམ་ཅིག་སྦེ་ད་ང་གིས་ཨ་ནཱ་ཕྱགས་སྙིགས་བཀོ་དཔ་འདྲཝ་ཅིག་འབད་བ་ཅིན་ང་གིས་ཕྱགས་སྙིགས་བཀོ་དེས་ཟེར་བའི་གི་སྙན་ཞུ་ཅིག་གསང་བའི་ཐོག་ལུ་སྦེ་འབད་ཚུགས་པའི་ཐབས་ལམ་ཅིག་སྟོན་ཏེ་སྦེ་འབད་བའི་སྒང་ལས་ཕྱགས་སྙིགས་བཀོ་མི་འདི་ཏེ་ག་ཨིན་ཏེ་འབད་ཟེར་རུང་མི་འདི་བདའ་མ་ཚུགས་རུང་སྣུམ་འཁོར་གྱི་ཨང་གྲངས་འདི་ལས་བདའ་ཚུགས་མི་སྒང་ལས་ཏེ་ད་དཔའ་ཐེམ་མེད་པར་ར་ཏེ་བཟུང་ཚུགས་པའི་གི་ཐབས་ཤེས་སྟོན་དེས་ཟེར་བའི་ལོ་རྒྱུས་རེ་གོ་ཡི། དེ་ཅིག་ག་དེ་སྨོ་ལགས། ལགས་སོ། ད་ཨ་ནི་ད་ནཱ་ལས་གསུང་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་ད་མ་པ་ང་ར་གི་སེམས་ཁ་ལས་འབད་བ་ཅིན་ཏེ་མི་མང་ཤོས་ཅིག་གིས་ར་འདི་ད་ང་བཅས་ཀྱི་ཨ་ནི་གློག་རིག་ཨེཔ་རིམ་ལུགས་འདི་ཏེ་མང་ཤོས་ཅིག་གིས་མཁྱེན་དོ་འོང་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ད་དང་ཞག་ང་བཅས་ཡིག་ཚང་གི་ཁ་ཐུག་ལས་ཨ་ནི་ད་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་གཅིག་ཁར་ལུ་ཏེ་མཉམ་འབྲེལ་གྱི་ཐོག་ལས་ད་རིམ་ལུགས་འདི་བཟོ་ཞིནམ་ལས་ཏེ་ང་བཅས་ཀྱི་རྫོང་ཁག་20གི་ཏེ་འདི་ནང་ལུ་ང་བཅས་ཀྱི་ཏེ་མཐའ་འཁོར་འགོ་དཔོན་འདི་ཚུ་ཨིན། དེ་དང་གཅིག་ཁར་ལུ་ཏེ་གཞན་མི་ འབྲེལ་བ་ཡོད་པའི་གི་འགོ་དཔོན་འདི་ཚུ་ག་ར་འདི་ནང་ལུ་སྦྱོང་བརྡར་ཅིག་ཏེ་དང་ཞག་ཟླཝ་འདི་ནང་ལུ་ཏེ་ག་ར་ལུ་སྦྱོང་བརྡར་དེ་སྦེ་གནང་སྟེ་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཁོང་གི་ཁ་ཐུག་ལས་ཡང་ད་རུང་ནཱ་ལས་སྦྱོང་བརྡར་འབད་ཞིནམ་ལས་ཏེ་མར་ས་གོ་ནང་ལུ་རང་རང་སོ་སོ་གི་རྫོང་ཁག་ནང་ལུ་ད་རྒེད་འོག་ཁྲོམ་སྡེ་ནང་ལས་ཕར་ཏེ་ཁོང་ནང་ལུ་མར་ལུ་ཏེ་སྦྱོང་བརྡར་དེ་སྦེ་ཁོང་གི་ཁ་ཐུག་ལས་མར་དེ་སྦེ་གནང་སྟེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་འདི་དང་གཅིག་ཁར་ལུ་ང་བཅས་ཀྱི་བདེ་སྲུང་གི་ཁ་ཐུག་ལས་ཡང་ཏེ་གོ་བ་བརྡ་སྤྲོད་འདི་ཚུ་ད་ལྟོ་མ་བཏུབ་བཏུབ་སྦེ་ཏེ་ཁོང་ར་གི་ཁ་ཐུག་ལས་མཛད་དེ་འདུག། ཏེ་ཨ་ནི་འབདཝ་ད་ལུ་མང་ཤོས་ཅིག་གིས་ང་ར་གི་སེམས་ཁ་ལས་འབད་བ་ཅིན་ཏེ་ཨ་ནི་རིམ་ལུགས་འདི་གིས་འདི་ཏེ་ཧ་ལམ་ཅིག་ག་ར་གིས་མཁྱེན་དོ་འོང་ཟེར་ང་ར་གི་རེ་བ་འདི་དེ་སྦེ་ཨིན་ལགས། ཨིན་རུང་ད་ལྟོ་ད་ལ་ལུ་གིས་མ་མཁྱེནམ་འོང་། ཨ་ནི་འབདཝ་ད་ལུ་ད་རིམ་ལུགས་ཀྱི་སྐོར་ལས་དུམ་གྲ་ཅིག་ཞུ་བ་ཅིན་ད་ད་ཅི་ནཱ་ལས་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱིས་ད་ལྟོ་ཚུན་ཚོད་འདི་ད་སྟབས་མ་བདེཝ་ཅིག་ཏེ་ང་བཅས་ཀྱི་ད་ཕྱགས་སྙིགས་དང་འབྲེལ་བའི་གི་ད་སྟབས་མ་བདེཝ་ཟེར་རུང་ད་ང་བཅས་ཀྱི་བཅའ་ཁྲིམས་འདི་ད་སྒྲིག་གཞི་འདི་ཚུ་ལག་ལེན་འཐབ་ནི་གི་བསྟར་སྤྱོད་འབད་ནི་གི་ཏེ་ཐད་ཁར་ལས་འབད་རུང་ཏེ་གཅིག་འདི་ང་བཅས་ཀྱི་མི་འདི་གིས་ཏེ་ད་ཁྲིམས་འགལ་གྱི་ཏེ་ཕྱགས་སྙིགས་དང་འབྲེལ་ཕྱགས་སྙིགས་ཅིག་བཀོ་སྟེ་གིས་འབད་རུང་ད་ཨ་ནཱ་ལུ་ཏེ་ང་བཅས་ཀྱིས་ཁོང་ལུ་ཏེ་ད་ལྟོ་ད་ང་བཅས་ཀྱིས་ལྟ་རྟོག་འབད་ནི་འདི་ཅིག་ལཱ་ཁག་འདི་གིས་དེ་སྦེ་འཐོན་ཏེ་འདི་ཟེར་ཞུ་ནི་ལགས། ད་ཨ་ནི་རིམ་ལུགས་འདི་གིས་འདི་ད་ཨ་ཙི་ཙི་ད་འདི་གིས་ད་སྟབས་མ་བདེཝ་ཨ་ནི་འདི་ཚུ་སེལ་ཚུགས་འོང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རིམ་ལུགས་འདི་ནང་ལུ་ཏེ་ང་བཅས་ཀྱིས་དབྱེ་བ་གཉིས་སྦེ་འདུག་ལགས། གཅིག་འདི་ང་བཅས་ཀྱིས་ཐོ་བཀོད་འབད་ཞིནམ་ལས་ཏེ་ང་བཅས་ཀྱིས་འདི་ནང་ལུ་བསྟར་སྤྱོད་འབད་ནི་གི་གཅིག་དང་ཏེ་གཅིག་ནཱ་ལས་ད་ཅི་གོང་ལས་ཞུ་དོ་བཟུམ་ཨིན་པས་ལགས། གཅིག་གསང་བ་གི་ཐོག་ལས་ང་བཅས་མི་མང་ག་གིས་འབད་རུང་སྤྱིར་བཏང་མི་ང་བཅས་ག་ར་འབད་རུང་རེ་རེ་བཞིན་དུ་གིས་འདི་ནང་ལས་ཏེ་ཐོ་བཀོད་མ་འབད་བར་ང་བཅས་ཀྱིས་སྤྱིར་བཏང་ད་ང་བཅས་ཀྱི་ད་ཕྱགས་སྙིགས་དང་འབྲེལ་བའི་གི་གནོད་འགེལ་རེ་ཏེ་ད་འཐབ་ས་མཐོང་འབད་བ་ཅིན་ཏེ་སྙན་ཞུ་འབད་ནི་གི་ལམ་ལུགས་ཅིག་དེ་སྦེ་འདུག་ཟེར་ཞུ་ནི་ལགས། ལགས་སོ། ཁྲོམ་དཔོན་ལུ་ཅིག་ཞུ་དགོ་ནི་མས། མ་པ་ད་ད་རེས་ང་བཅས་རྒྱལ་ས་ཐིམ་ཕུག་གི་གནད་དོན་གུ་གཞི་བཞག་སྟེ་སྦེ་ཏེ་ང་བཅས་ཀྱིས་གྲོས་བསྡུར་དེ་སྦེ་གོ་བརྡ་དེ་སྦེ་སྤེལཝ་འདྲས་མནོ་བའི་གི་ཐུགས་བསམ་རེ་བཞེས་ཏེ་བྱུང་། དེ་སྦེ་རྩ་དང་སྤུ་ལས་མེད། ད་རེས་ཀྱི་ང་བཅས་ར་ཏེ་ཁྲོམ་དཔོན་ནཱ་ལུ་བཞུགས་མི་འདི་ཐིམ་ཕུག་ཁྲོམ་དཔོན་གྱི་ཨིན་མི་ཁར་ལུ་ཏེ་རྒྱལ་ཡོངས་ཀྱི་ང་བཅས་ར་ཕྱགས་སྙིགས་འཛིན་སྐྱོང་གི་ཚོགས་ཆུང་གི་ཏེ་ད་འཐུས་མི་འབདཝ་ལས་བརྟེན་ཏེ་སྦེ་རྒྱལ་ཡོངས་ཀྱི་གནས་ཚད་ནང་ལུ་སྦེ་ཤེས་མི་གི་དོན་ལུ་སྦེ་འབོ་སྟེ་སྦེ་དེ་སྦེ་ཞུ་སྟེ་སྦེ་ཞུ་ནི་ལགས། ཨ་ནི་འབདཝ་ད་ལུ་ཕྱགས་སྙིགས་ལུ་ཉེས་བྱ་བཀལ་ནི་ལོ་ཉེས་ཁྲིམས་བཀལ་ནི་ལོ་ཟེརཝ་ད་ལུ་ལྟ་ལམ་ཨེབ་སུ་ཅིག་འབདཝ་ད་འཇམ་ཏོང་ཏོ་མེད་པ་ལགས། དེ་འབདཝ་ད་ལུ་ཁོང་ལུ་རུང་མཐུན་རྐྱེན་འདི་ཚུ་དགོ་པས་ལགས། དཔེར་ན་ཕྱགས་སྙིགས་བཀོ་ས་གི་ས་གོ་འབད་དེ་འབད་རུང་འདྲ་ཕྱགས་སྙིགས་བསྡུ་ལེན་འབད་མི་གི་སྣུམ་འཁོར་འདི་ཚུ་འབད་རུང་འདྲ་འདི་ཚུ་དུས་ཚོད་ཁར་ལུ་མ་ལྷོད། ཏེ་བཀོ་ས་ས་གོ་འདི་ངེས་ཏིག་མེད། ཁྱིམ་ནང་ལུ་ལུད་བཟུམ་སྦེ་སྤུངས་བཞགཔ་ད་ལུ་ཁེ་ཕན་ག་ནི་མིན་འདུག་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་དེ་གི་ཐབས་ཤེས་ཅིག་ཧེ་མ་སྒྲིག་ཞིནམ་ལས་དེ་ལས་གོམ་ཐེངས་གཉིས་པ་འདི་ཨ་ནི་བཟུམ་གྱི་ཏེ་དེ་ལུ་མ་གནས་པ་ཅིན་ཉེས་བྱ་བཀལ་ནི་ལོ་ཉེས་ཁྲིམས་བཀལ་ནི་ལོ་ཟེར་བའི་གི་ཏེ་སྲིད་བྱུས་འདི་ཨ་ནི་སྦེ་གོ་རིམ་སྒྲིག་སྟེ་སྦེ་འགྱོ་དགོ་ནི་བཟུམ་ཚུ་འབད་དེ་རྒྱལ་ཡོངས་ནང་ག་དེ་སྦེ་མཇལ་ཡི་གོ་ལགས། ལགས། ད་ལྟོ་འཆི་མེད་ཁྱོད་ར་གིས་ནཱ་མི་མང་ལུ་དེ་སྦེ་ཞུ་དོ་བཟུམ་སྦེ་ར་ཏེ་ད་རིས་ང་ཏེ་ད་ནཱ་ལུ་འོངམ་ད་ལུ་ཏེ་ད་ང་བཅས་ར་ཕྱགས་སྙིགས་འཛིན་སྐྱོང་གི་ཚོགས་ཆུང་གི་འཐུས་མི་ཅིག་སྦེ་ཨིན་ཟེར། ཏེ་ད་རིས་ང་བཅས་ནཱ་ཐིམ་ཕུག་ཁྲོམ་དང་ཐིམ་ཕུག་གི་རྫོང་ཁག་འདི་ནང་ལས་འགོ་བཙུགས་ཏེ་སྦེ་འབདཝ་ད་ལུ་ཏེ་ང་བཅས་ཏེ་རྫོང་ཁག་ག་ར་ནང་ལུ་ཏེ་དེ་སྦེ་ར་འབད་དགོ་པའི་གི་ཏེ་ད་གནས་ཚུལ་བཟུམ་སྦེ་ར་ཏེ་བཀྲམ་སྤེལ་འབད་དོ་ཟེར། ཏེ་ད་ནཱ་གི་དྲི་བ་འདི་གི་ལན་ཞུ་འདྲཝ་ཅིག་འབད་བ་ཅིན་མ་པ་ཏེ་ཨིན་ནི་འདི་ཨིན་ཟེར། ག་ཅི་ར་འབད་དེ་འབད་རུང་ར་ཏེ་མི་སེར་ལུ་མཐུན་རྐྱེན་དང་ཞབས་ཏོག་འདི་དྲག་ཐུན་མོང་སྦེ་བདེ་ཏོག་ཏོ་སྦེ་འགྱོ་སྟེ་གི་སྦེ་འབད་ཞིནམ་ལས་དེ་ནང་ལུ་ཁ་བཟེད་མ་བཏུབ། དེ་ནང་ལུ་ཁོང་གིས་དེ་ནང་ལུ་ཏེ་དེ་ལས་ཆ་རོགས་འབད་མ་བཏུབ་པ་ཅིན་ང་བཅས་ཀྱིས་ཏེ་ཉེས་བྱ་ལོ་ཏེ་ཨེབ་སུ་སྦེ་བཀལ་དགོ་པའི་གི་བཟུམ་སྦེ་ཏེ་དེ་སྦེ་ཚོར་སྣང་འདི་དེ་སྦེ་ཤར་ནི་མས་ཟེར། ཨིན་རུང་ར་ག་ཅི་ལམ་ལྕོགས་སྦེ་ཏེ་ཐོན་ཚུགས་པ་འདི་ཏེ་ང་བཅས་ར་རྒྱལ་ཁབ་འདི་ཆུང་ཀུ་མས། ཏེ་རྒྱལ་ཁབ་འདི་ནང་ལུ་མཐུན་རྐྱེན་འདི་ཚུ་གནམ་མེད་ས་མེད་མེད་པ་ལས་བརྟེན་ཏེ་དྲག་ཐུན་མོང་སྦེ་འདི་ཕྱིའི་རྒྱལ་ཁབ་ཡར་རྒྱས་འགྱོ་ཚུགས་མི་གི་ཏེ་གནས་སྟངས་ལུ་འདི་ཤར་ཚུགས་པ་འདི་དུས་ཚོད་ཨ་ཙི་འགོར་འོང་ཟེར། ཏེ་ཨ་ནི་འབད་ནི་འདི་གིས་ཏེ་ད་ད་རིས་ཏེ་ག་ཅི་ར་གཞི་བཙུགས་ཏེ་འབད་དེ་འབད་རུང་སྦེ་ཕྱགས་སྙིགས་བཀོ་ས་ཕྱགས་སྙིགས་ཀྱི་ཏེ་ད་བསྡུ་ལེན་འབད་ནི་གི་ག་ཅི་བཏང་སྟེ་འབད་དེ་འབད་རུང་ར་ང་བཅས་ཀྱི་ནང་རྒྱུ་ཡོད་མི་འདི་གིས་སྦེ་འབད་ཞིནམ་ལས་རྩ་འགེངས་དོ་ཟེར། ད་ཨ་ནི་གི་དུས་ཚོད་ལུ་ཕར་ལྷོད་ད་ཡང་ཕྱགས་སྙིགས་བཀོ་ས་ས་གོ་མས། ཡང་ཅིན་ཏེ་ད་འདི་ནང་ལུ་ཏེ་ག་རི་བསྡུ་ལེན་འབད་བར་འགྱོ་མི་ཨིན་མས། ཏེ་འདི་ནང་ལུ་ཏེ་ད་འདི་གང་སྲིད་ཟེར་ལོག་འགྱོ་ཡི་ང་ལས་ཏེ་དེ་ལས་ཏེ་ང་བཅས་ལུ་བསྡུ་བར་མ་འོང་ཟེར། ཏེ་འདི་མར་ལས་ར་ལོག་ཡར་སོ་ཡི་ཟེར། ཏེ་ད་འདི་ཐིམ་ཁྲོམ་རྐྱངམ་ཅིག་མེན་ཟེར། རྫོང་ཁག་ག་ཏེ་ལུ་ཡང་ཏེ་དེ་སྦེ་ར་ཏེ་ཤར་དོ་འོང་ཟེར། ཏེ་ཨ་ནི་འབདཝ་ད་ལུ་ཏེ་ད་མཇུག་ལུ་མནོ་བསམ་གཏང་དགོཔ་འདི་ག་ཅི་འདུག་ཟེར་བ་ཅིན་འདི་ཚུ་གི་གཞི་རྟེན་མཁོ་ཆས་ཏེ་འདི་ཚུ་གིས་ལང་མ་ཚུགསཔ་བཅའ་མ་ཚུགསཔ་འདི་ག་ར་གིས་མཐོང་ས་ཨིན་གཟིགས་ས་ཨིན་ཟེར། ཨིན་དེ་འབད་རུང་ར་ཕྱགས་སྙིགས་འདི་བདག་འཛིན་འབད་ནི་འདི་གིས་མི་རེ་རེ་བཞིན་དུ་གི་འགན་ཁུར་ཕོག་ནི་འདི་གིས་ཝའི་ད་ཨ་མ་ལས་ལོག་ཡར་སོང་མི་འདི་གང་སོང་སྟེ་འགྱོཝ་འདྲས་སྨོ་ཟེར། ཡང་ཅིན་སྟབས་ཅིག་མ་བདེ་བར་འགྱོཝ་འདྲས་ཟེར་ང་ལས་ཁོ་གིས་འདི་ཏེ་བདག་འཛིན་ཅིག་འབད་འབད་བཞག་ད་པ་ཏེ་ད། ལགས། དེའི་ནང་དོན་ཉིད་ལས་ཐིམ་ཁྲོམ་ནང་བཟུམ་སྦེ་འབད་བ་ཅིན་ཤུལ་མ་རྫོང་ཁག་གཞན་ཁག་ནང་ལུ་ཐོན་འོང་ལགས། ཐིམ་ཁྲོམ་ནང་བཟུམ་ཅིག་འབད་བ་ཅིན་ས་གོ་ས་གོ་ལུ་ཌོབ་ཨོཕ་སེན་ཊར་ཟེར་ལགས། ག་རི་གིས་བདའ་མ་ཚུགས་པ་ཅིན་ཁྱོད་ཀྱི་གཡུས་སྒོ་ས་གོ་འདི་གི་སྦོ་ལོགས་ཁ་ལུ་ཏེ་ཕྱགས་སྙིགས་འདི་ཚུ་བཀོ་ས་གི་ས་གོ་བཟོ་སྟེ་ཡོད་ཟེར། ཏེ་ཨིན་དེ་ར་འབད་རུང་ད་ང་བཅས་ཀྱི་དཔེར་ན་ཐིམ་ཕུག་ཁྲོམ་སྡེ་བཟུམ་ཅིག་འབད་བ་ཅིན་མེ་མེད་ལཱ་ཁག་བཀོ་བར་འགྱོ་དགོ་ཟེར་བ་ཅིན་ཏེ་རིན་མེད་ཟེར་ཞུ་ནི་སྟབས་མི་བདེ་ཟེར། དེ་འབདཝ་ད་ལུ་རྟ་པ་འདི་ཚུ་རྟ་པ་འབྱུང་བཞི་ནང་ཏེ་དེ་ལས་སྤང་མཚོ་བཟུམ་ཅིག་གི་འབད་བ་ཅིན་མར་གྱི་ས་གོ་ཅིག་བཟོ་སྟེ་ཡོད་པ་ལགས། ལགས། ཏེ་ཨ་ནི་བཟུམ་ནང་ལུ་བཀོ་བར་འགྱོ་ནི་གི་འདི་མི་རང་རང་བཞིན་དུ་གི་དབང་ཚད་མི་རང་རང་བཞིན་དུ་གི་མནོ་བསམ་བཏང་ཐངས་ལུ་འདུག་ཟེར། ཨིན་ཅི་མིན་ཅི་མཐུན་རྐྱེན་ཚང་དགོ་ཟེརཝ་མིན་འདུག་ཟེར། ལགས། ཨ་ནི་འབད་ནི་འདི་གིས་ད་རིས་ང་བཅས་ཀྱིས་འབད་འགྱོ་མི་འདི་མི་ཁྱོད་ཀྱི་བསམ་སྦྱོར་ལུ་ཁག་ཆེ། ཁྱོད་ཀྱི་མནོ་བསམ་བཏང་ཐངས་ལུ་ཁག་ཆེ། དེ་ལས་བརྟེན་ཏེ་གིས་སྦེ་ཁྱོད་ཀྱི་མནོ་བསམ་བཏང་ཐངས་དང་འབད་ཐངས་འདི་འགྱུར་བ་མ་འགྱོཝ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ད་ཉེས་བྱ་བཀལ་ར་བཀལ་དགོ་པས། དེ་མེན་པ་ཅིན་མཐུན་རྐྱེན་ག་ར་ཚང་སྡོད་སྒུག་སྡོད་པ་ཅིན་ང་བཅས་ཀྱི་ཕྱགས་སྙིགས་ཀྱི་ཏེ་འཛིན་སྐྱོང་འདི་ལེགས་ཤོམ་འགྱོ་བ་ལུ་ལཱ་ཁག་བཏང་ནི་མས་ཟེར་མནོ་སྟེ་ད་རིས་རྒྱལ་ཡོངས་ཀྱི་གནས་ཚད་ནང་ར་ང་བཅས་ཀྱིས་ཏེ་ཤུགས་ཅིག་བཏོན་རྩ་ཅིག་འགེངས་ཏེ་ནཱ་ལས་ཕར་ད་ཏེ་སྒྲིང་སྒྲིང་སྦེ་འབད་འགྱོ་དགོ་མི་འདི་ཨིན་ཟེར་ཞུ་ནི། ཁྲིམས་དོན་འགོ་དཔོན་ལུ་ཅིག་ཨ་ནི་ཞུ་དགོ་ནི་མས། ད་ང་བཅས་ར་རིམ་ལུགས་ཟེར་མི་འདི་ང་བཅས་རྒྱལ་ཁབ་ནང་ལུ་ཡོད་པའི་གི་རིམ་ལུགས་ལ་ལུ་ཅིག་ལུ་ང་བཅས་ཀྱིས་ལག་ལེན་འཐབ་འབདཝ་ད་ལུ་བརྟན་ཏོག་ཏོ་ཅིག་ག་ནི་ཡང་མིན་འདུག་ལགས། ཁྲིག་ཁྲི་བདུན་ཕྲག་ལས་བཅད་དེ་གིས་སྦེ་ཏེ་ལཱ་འབད་མ་བཏུབ་སྦེ་ལུས་མས། ཁྲིག་ཁྲི་ཏེ་ད་ག་དེ་སྦེ་ན་གཡུས་ཁ་ལས་ཕར་སྡོད་མི་ལ་ལུ་ཅིག་གིས་ཏེ་ཕབ་ལེན་འབད་མ་ཚུགས་སྨོ་ཤིག་ལགས། ཏེ་རང་གི་འགྲུལ་འཕྲིན་མོ་བཱའིལ་འདི་ཚུ་ནང་ལུ་བཙུགས་མ་ཚུགས་པའི་སྦེ་ག་ལས་སྟབས་མ་བདེཝ་འདུག་པ་ལགས། དེ་ལས་གཅིག་འདི་རྣམ་རྟོག་འདི་ག་ཅི་སྨོ་ཟེར་བ་ཅིན་ཨ་ནི་གསང་བ་འདི་ཕྱི་ཁར་ཤོར་ནུག་མནོ་བའི་རྣམ་རྟོག་ཅིག་གིས་འབད་ཞིནམ་ལས་སྙན་ཞུ་འབད་མི་སྐྱོན་སུ་ཅིག་སྦེ་དེ་སྦེ་སྡོད་མི་ཡོད་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་ཨ་ནི་རིམ་ལུགས་འདི་གི་བརྟན་ལྷིང་ཅིག་གསང་བ་གི་བཞག་ཐབས་ཀྱི་ཐབས་ལམ་ཅིག་ག་དེ་སྦེ་ཡོད་ག་དེ་ཅིག་གསལ་གནང་དགོ་ནི། ལགས་སོ། མ་པ་ཨ་ནི་འདི་གནམ་མེད་ས་མེད་ད་ཁག་ཆེ་ཏོག་ཏོ་ཅིག་མས་པ་ལགས། ཏེ་འདི་ད་ང་བཅས་ཀྱི་རིམ་ལུགས་ཟེརཝ་ད་ལུ་འདི་ཚུ་ག་ར་ང་བཅས་ཀྱིས་ད་གློག་རིག་གུ་གཞི་བཞག་དགོ་ནི་འདི་གིས་ལགས། ཏེ་ད་ང་བཅས་ཀྱིས་ད་འགོ་བཙུགསཔ་ད་ལུ་འདི་ཨ་ཙི་སྟབས་མ་བདེཝ་ཏེ་བྱུང་སྲིད་ཟེར་ང་ར་གིས་འདི་དེ་སྦེ་མནོཝ་མས་ལགས། ད་ཨ་ནི་འབདཝ་ད་ལུ་ད་སྟབས་མ་བདེཝ་འདི་ཐོནམ་ད་ལུ་ད་འདི་ང་བཅས་བཅོ་ཁ་རྐྱབ་ནི་གི་འགན་ཁུར་ཡང་ང་བཅས་ཀྱིས་འབག་དགོ་ཟེར་ཞུ་ནི་ལགས། ཏེ་སྟབས་མ་བདེཝ་ཐོནམ་ཅིག་ད་འདི་བཅོ་ཁ་རྐྱབ་སྦེ་ཏེ་རིམ་ལུགས་འདི་ཚུ་འདི་ལག་ལེན་འཐབ་བཏུབ་ཟེར་བཟོ་ནི་གི། ཏེ་གཅིག་འདི་ང་བཅས་ཀྱི་གསང་བ་གི་ཐོག་འདི་ང་བཅས་ཀྱི་ད་རིམ་ལུགས་འདི་ནང་ལུ་ད་བདག་སྐྱོང་འབད་འཐབ་མི་ད་ཨེཌ་མིན་ཟེར་སླབ་མས་པ་ལགས། ད་ཨ་ནི་འདི་ང་བཅས་ཀྱི་ཡིག་ཚང་ནང་འབད་ནི་འདི་གིས་འདི་ནང་ལུ་ད་ཡིག་ཚང་གི་ཁ་ཐུག་ལས་ཏེ་འདི་གསང་བ་གི་སྙན་ཞུ་འདི་ཚུ་འདི་ཏེ་ག་དེ་དྲག་དྲག་ད་ཕྱི་ཁ་ལུ་ད་འགྱོ་ནི་མེདཔ་སྦེ། ཏེ་ང་བཅས་ཀྱིས་ག་ཅི་སྨོ་ཟེར་བ་ཅིན་འདི་མི་གཅིག་དང་གཉིས་ཀྱིས་ལག་ལེན་འཐབ་དགོ་མི་གི་ཨ་ནི་ཨིན་མས་པ་ལགས་བདག་སྐྱོང་འདི། ཏེ་ཨ་ནི་འབདཝ་ད་ལུ་ང་ར་གི་ཁ་ཐུག་ལས་འབད་བ་ཅིན་ད་གསང་བ་གི་དམ་ཅིག་འབདཝ་ད་ལུ་གསང་བ་གི་ནང་ལུ་འབདཝ་ད་ལུ་ཁོང་ར་གི་མིང་དང་འདི་ཚུ་ད་ངོ་སྤྲོད་ལག་ཁྱེར་འདི་ཚུ་བཙུགས་དགོཔ་མིན་འདུག་པ་ལགས། གསང་བ་གི་ཐོག་ལས་འབདཝ་ད་ལུ་འདི་ཁོང་ལུ་ཏེ་བརྒྱུད་འཕྲིན་གྱི་ནམ་བར་ཅིག་འདི་ཨང་ཅིག་འདི་བཙུགས་དགོ་པས་ལགས། ད་ཨ་ནི་འབདཝ་ད་ལུ་ཁོང་ར་གི་ཁ་ཐུག་ལས་ཏེ་པར་དང་སྦྲགས་ཏེ་གིས་སྦེ་ད་འདི་ནང་ལུ་སྒྲུབ་བྱེད་དང་སྦྲགས་ཏེ་གིས་སྦེ་བཏང་སྟེ་ཨ་ནཱ་ལས་ད་དབྱེ་ཞིབ་འབད་ནི་གི་འགན་ཁུར་འདི་ང་བཅས་ད་ཡིག་ཚང་ལུ་ད་ཏེ་འབྲེལ་བ་ཡོད་པའི་གི་ལས་སྡེ་འདི་ཚུ་ལུ་ཕོག་ནི་མས་པ་ལགས། ཏེ་ང་བཅས་ཀྱི་ཡིག་ཚང་ལུ་ལྷོདཔ་ཅིག་ད་འབྲེལ་བ་ཡོད་པའི་ལས་སྡེ་ཅིག་ཏེ་གཅིག་ཁར་ལུ་ཏེ་ད་ཕྱག་ལཱ་ཨ་ནི་སྦེ་གནངམ་ད་ལུ་ཏེ་ད་གསང་བ་འདི་ཚུ་གསང་བ་གི་འདི་ཚུ་འདི་ཏེ་སྟབས་མ་བདེཝ་མི་ཐོན་འོང་ཟེར་ང་ར་གིས་ཨ་ནི་སྦེ་མནོཝ་མས་ལགས། ཁྲོམ་དཔོན་ལུ་ཅིག་ཨ་ནི་ཞུ་དགོ་པས་ལགས། ད་ཨ་ནི་གནད་དོན་ཁག་ཆེ་ཏོག་ཏོ་ཅིག་ལས་འགོ་བ་ཅིན་གནད་དོན་འདི་རོགས་ཀྱིས་སྙན་སེང་འབདཝ་ད་ལུ་རྒྱུས་ཏོག་ཙམ་ཅིག་སྦེ་མཇལ་དོ་འོང་། དེ་འབདཝ་ད་ལུ་མ་སེལཝ་འདྲཝ་ཅིག་འབད་བ་ཅིན་གནད་དོན་འདི་ཁག་ཆེ་ཏོག་ཏོ་ཅིག་སྦེ་མཇལཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་རུལ་བཏུབ་མི་དང་རུལ་མ་བཏུབ་མི་གི་ཕྱགས་སྙིགས་གཉིས་འབདཝ་ད་ལུ་ལ་ལུ་ཅིག་གིས་ཕྱགས་སྙིགས་རུལ་བཏུབ་མི་ཨིན་རུང་འདྲ་རུལ་མ་བཏུབ་མི་ཨིན་རུང་འདྲ་གོ་མ་ཆོད་མི་སྦེ་ག་ར་ཕྱགས་སྙིགས་སྦེ་བརྩི་ཞིནམ་ལས་ཤེལ་ཆ་ཁྱབ་འདི་ཚུ་རུལ་མ་བཏུབ་མི་མས་ལགས། དེ་ལས་བཞེས་སྒོ་གི་ཧང་ཆུ་ཚུ་རུལ་བཏུབ་མི་མས། དེ་འབདཝ་ད་ལུ་ད་ཞུ་དོ་བཟུམ་སྦེ་ཕྱགས་སྙིགས་ཟེར་ག་ལས་ཏེ་དེ་ཚུ་གོ་མ་ཆོད་པའི་ཅ་ལ་འདི་ཚུ་ག་ར་ཕྱགས་སྙིགས་སྦེ་འབད་ཞིནམ་ལས་སྐམ་དང་རློནམ་སླ་བསྲེ་རྐྱབ་ཞིནམ་སྦེ་ཡོདཔ་ཅིག་རློནམ་གྱི་ཏེ་སྐྱོན་སུབ་འདི་སྐམ་གྱིས་རྐྱབ་ཚུགས་ཅི། སྐམ་གྱི་སྐྱོན་སུབ་འདི་རློནམ་གྱིས་རྐྱབ་ཚུགས་ཅི་འབད་ཞིནམ་ལས་སྦེ་ཨ་ནི་སྦེ་བཀལ་བའི་གི་ཏེ་སྲོལ་འདི་ཚུ་ཡང་ང་བཅས་ཀྱིས་མཐོངམ་མས་སྨོ་ཤིག་ལགས། ཨ་ནི་བཟུམ་སྦེ་འབདཝ་ད་ཨ་ནི་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་སྟབས་མ་བདེཝ་ག་ཅི་ཡོད་ག། གཙོ་བོ་ར་ཕྱི་སེལ་ར་སེལ་རྐྱབ་སྟེ་གིས་སྦེ་རུལ་བཏུབ་རུལ་མ་བཏུབ་འདི་ཚུ་ཕྱི་སེལ་ར་སེལ་རྐྱབ་དགོ་པའི་གི་རྒྱབ་ཁུངས་འདི་ག་ཅི་སྦེ་བཟོ་བཟོཝ་ཨིན་ན་ལས་རིམ་གཟིགས་མི་ཚུ་གིས་མཁྱེན་དགོཔ་ཁག་ཆེ་ནི་མས་པ་ལགས། ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་དཀའ་ངལ་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ཨིན་ལགས། ད་ཕྱགས་སྙིགས་ཟེར་ག་ལས་ཏེ་འདྲ་མ་འདྲ་ལེ་ཤ་ཡོད་ཟེར། རུལ་བཏུབ་རུལ་མ་བཏུབ་ཏེ་སྐམ་སྦེ་སྡོད་མི་གི་ཏེ་ཕྱགས་སྙིགས་ཀྱི་དབྱེ་བ་ལེ་ཤ་ཡོད་ཟེར། ཨ་ནི་འདི་ཏེ་གོ་བ་བརྡ་སྤྲོད་ཏེ་སློབ་གྲྭ་ནང་ལས་འབད་ཡི། དེ་ལས་ཏེ་ང་བཅས་ར་ལས་ཁུངས་ལས་སྡེ་ནང་ཡོད། ཏེ་མི་སེར་ཏེ་གི་ས་གོ་ནང་ལུ་མར་འགྱོ་སྟེ་འབད་རུང་ཏེ་དེ་ཚུ་བཀྲམ་སྤེལ་འབདཝ་འབད་ས་ཏེ་གོ་བ་བརྡ་སྤྲོད་འབདཝ་འབད་ས་ར་ཡོད་ཟེར་ཞུ་ནི། ལགས། ཏེ་ག་དེ་སྦེ་འབད་དེ་འབད་རུང་ར་ཨ་ནི་གིས་འདི་ཏེ་ད་ལྟོ་ཡང་ང་བཅས་ལུ་དཀའ་ངལ་ཕོག་སྟེ་ར་ཡོད་ཟེར། ལགས། ཏེ་དེ་དཀའ་ངལ་ཡོད་མི་འདི་ད་མི་སེར་གྱི་མནོ་ས་ལུ་འདི་ཏེ་ད་ད་རིས་ རུལ་བཏུབ་མི་གི་འདི་ལེན་པར་འོང་པ་ཅིན་ཏེ་ད་ནི་གི་ནང་ལུ་ཏེ་ད་རུལ་མ་བཏུབ་མི་མང་སེ་སེ་མནོ་ཡི་ང་ལས་ཏེ་ཆུ་ཤོག་ཅིག་ནང་བཙུགས་སྦེ་སྦེ་ཏེ་དེ་སྦེ་བཙུགས་འབག་འོང་མི་ང་ལས་ཏེ་དེ་སེལ་བའི་གི་ཏེ་དབྱེ་བ་ཕྱེ་ནི་གི་གོ་སྐབས་ག་ནི་ཡང་མིན་ནུག་ཟེར། ཏེ་ཨ་ནི་འབདཝ་ད་ལུ་ད་དེ་གཉིས་དབྱེ་བ་མ་ཕྱེཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་ལྐོག་གསོག་འདི་མཇུག་ལུ་ག་ཏེ་སྨོ་ཟེར་བ་ཅིན་ཏེ་ང་བཅས་ར་ས་གོ་ཅིག་ནང་ར་འགྱོ་དགོ་ཟེར། ཏེ་ཨ་ནི་ས་གོ་ཅིག་ནང་ལུ་བཀོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནཱ་ལུ་ཏེ་རུལ་བཏུབ་མི་འདི་གིས་རུལ་ཡར་འགྱོ། ཏེ་རུལ་འགྱོ་རུང་དེ་དང་བསྟུན་མི་དཀའ་ངལ་ཅིག་ཐོན་འོང་ཟེར། ཏེ་རུལ་མ་བཏུབ་མི་འདི་གིས་ཏེ་རང་བཞིན་གནས་སྟངས་དང་ཏེ་དེ་ལས་དེ་ནང་མཐའ་འཁོར་ལུ་ཡོད་པའི་གི་ཏེ་ད་ཏེ་ས་གོ་འབད་རུང་འདྲ་མི་སྡོད་མི་འབད་རུང་འདྲ་ཏེ་དེ་གིས་སྦེ་ཕར་རྒྱ་སྐྱེད་སྦོམ་སྦོམ་སྦོམ་འགྱོ་སྟེ་གིས་སྦེ་ཏེ་རང་གི་ཏེ་ད་ནད་གཞི་དང་དེ་ཚུ་ལུ་ཡང་སྟབས་བདེཝ་མ་བདེཝ་ལེ་ཤ་ཐོན་ནི་ཡོད་ཟེར། ཨ་ནི་འབད་ནི་འདི་གིས་དེ་གཉིས་འདི་ཏེ་ང་བཅས་གཞུང་གི་ཁ་ཐུག་ལས་འབད་དེ་འབད་རུང་འདྲ་ཁྲོམ་འདི་ཚུ་གི་ཁ་ཐུག་ལས་རྫོང་ཁག་གི་ཁ་ཐུག་ལས་འབད་དེ་འབད་རུང་འདྲ་དེ་དབྱེ་བ་ཕྱེ་སྟེ་སྦེ་དུས་ཚོད་ལུ་ད་རིས་རུལ་བཏུབ་མི་འདི་ལེན་པར་འོང་མི་ནངས་པ་རུལ་མ་བཏུབ་མི་འདི་ལེན་པར་འོང་མི་ཟེར། ད་དཔེར་ན་འབད་བ་ཅིན་ས་གོ་ནང་འབད་དེ་འབད་རུང་རུལ་བཏུབ་མི་གི་འདི་ཨ་ནཱ་ཨིན། རུལ་མ་བཏུབ་མི་འདི་ཨ་ནཱ་ཨིན་ཟེར། དེ་ལས་དེ་འབདཝ་ད་ཅིག་ཁར་བེ་ཊི་རི་ལོ་ད་ཅི་ནཱ་གིས་གསུངས་དེ་ཟེར་ཤི་ཡི་ལོ་ཨ་ནི་ཚུ་ཨ་ནི་ཚུ་འདི་ཏེ་གནམ་མེད་ས་མེད་ག་དེ་དྲག་དྲག་མཁྱེན་ཏེ་གིས་སྦེ་དེ་གི་དབྱེ་བ་ཕྱེ་སྟེ་ར་བཙུགས་ད་པ་ཅིན་གནམ་མེད་ས་མེད་ལེགས་ཤོམ་འོང་ཟེར། ཏེ་ཨ་ནི་འདི་ཏེ་ད་ང་བཅས་ཀྱི་ཞུ་བ་ར་དེ་ཨིན་ཟེར། ཏེ་དཀའ་ངལ་ཡོད་ལགས། དེ་འབད་རུང་ར་ཏེ་ཨ་ནི་ཅིག་མཛད་གནང་པ་ཅིན་གནམ་མེད་ས་མེད་ཁག་ཆེ་ནི་མས། ད་མཇུག་ར་ང་ད་ལྟོ་ར་ཁྲོམ་དཔོན་ལུ་སྦེ་དྲི་བ་ཅིག་སྐར་མ་གཅིག་དེ་ཅིག་ལགས་མདོར་བསྡུ་ནི་གི་ག་ཅི་ལོ་མཇུག་བསྡུ་ནི་གོ་སྐབས་ཅིག་ཕུལ་གེ། རྒྱལ་ཁབ་ནང་ལུ་ད་ད་ལས་ཕར་ག་དེ་འབྱུང་ག་ཞུ་ནི་མས། ཧེ་མ་གི་ལམ་ལུགས་དང་དེ་ལས་ལག་ལེན་འཐབ་ཐངས་ཀྱི་ཁྲིམས་ལུགས་ཚུ་ལུ་མཇལཝ་འདྲཝ་ཅིག་འབད་བ་ཅིན་འགོ་བཙུགསཔ་ད་ལུ་ཏེ་ཕྱི་ལུ་རྒྱལ་ས་བ་ག་གི་དོ་བཟུམ་སྦེ་མར་ཁུ་ནང་ཆུ་ཡར་དོ་བཟུམ་སྦེ་གནམ་མེད་ས་མེད་ཀྱི་ཤུགས་ཅིག་ཐོནམ་མས་ལགས། ཏེ་ནཱ་ཕར་འབད་ག་ལས་ཡུདཔ་ཅིག་ལས་ཏེ་ཆུ་མར་ཁུ་དྲོནམ་བཟུམ་སྦེ་ཞིནམ་ལས་ཏེ་ཡོམ་ཀྲོམ་ཚར་ཅིག་སྦེ་ཏེ་ད་ཨི་པ་གུ་ཤེས་མེད་མི་དེ་ལས་ཏེ་ད་དྲོད་བྱང་སུ་བྱང་སུ་བྱང་སུ་སྦེ་འགྱོ་ག་ལས་ཁྲིམས་ག་ཅི་ར་བཟོ་སྟེ་འབད་རུང་ལྗིད་མེདཔ་ཅིག་མི་སེར་གྱི་བརྩི་མཐོང་མེདཔ་ཅིག་འགྱོ་བའི་གི་ཏེ་སྲོལ་འདི་ལེ་ཤ་ར་ཤར་ཏེ་ཡོད་པའི་གི་ཚོར་སྣང་ཅིག་ང་ར་གིས་བྱུང་སྲིདཔ་མས། ཨ་ནི་འབདཝ་ད་ལུ་ད་རེས་ཀྱི་དུས་སྐབས་ད་ལུ་ག་དེ་སྦེ་ཅིག་ཕུགས་བརྟན་ཧིང་ཅིག་དང་ནཱ་ལས་ཕར་ལུ་ཏེ་ད་སྒྲིང་སྒྲིང་དང་དམ་དམ་ཅིག་སྦེ་ག་དེ་སྦེ་མཛད་ནི་གི་འཆར་གཞི་ཡོད་གོ་ལགས། ད་ཁྱོད་ར་གིས་ནཱ་མི་མང་ལུ་ཞུ་དོ་བཟུམ་སྦེ་ར་ཨིན། ད་ལྟོ་ཚུན་ཚོད་ཀྱི་འདི་དེ་སྦེ་ར་ཡར་སོ་ཡི་ཟེར། དེ་འབདཝ་ད་ལུ་ད་ད་རིས་ག་ར་མི་མང་ག་ར་གིས་གཟིགས་ས་ཨིན། རྒྱལ་ཁབ་ནང་ལུ་འགྱུར་བ་འདི་ཚུ་ཏེ་མ་པ་ལས་ར་ཏེ་མ་འདྲཝ་སྦེ་འགྱོ། ཏེ་ག་ཅི་ར་འབད་དེ་འབད་རུང་ར་འདི་ཏོག་ཏོ་འགྱོ་དགོ་པའི་དུས་ཚོད་ལྷོདཔ་ད་ལུ་ཏེ་ད་རིས་དུས་ཚོད་འདི་ནང་ལུ་ཏེ་ང་བཅས་ཏེ་ད་རྒྱལ་ཡོངས་ཀྱི་ཕྱགས་སྙིགས་འཛིན་སྐྱོང་གི་ཏེ་ཚོགས་ཆུང་ཅིག་ཏེ་དེ་ནང་ལུ་ཞུ་ཚོགས་འབུ་དགོཔ་སྦེ་ཐོནམ་སྦེ་འབདཝ་ད་ད་ལྟོ་ཚུན་ཚོད་དེ་མ་ཐོན་ཟེར་ཞུ་ནི། ཏེ་ལས་སྡེ་དང་ལས་ཁུངས་རང་རང་ས་ལུ་བཞག་ད་སྦེ་འབདཝ་ད་ལུ་ཏེ་འགྱོ་མ་བཏུབ་པའི་གི་ཏེ་ག་དེམ་ཅིག་རྩ་འགེངས་ཏེ་འབད་རུང་ར་མནོ་དོ་བཟུམ་སྦེ་འགྱོ་མ་བཏུབ་པའི་གི་ཐོན་ཡར་སོ་ཡི། ད་ད་རིས་ཨ་ནི་ཅིག་གཞི་བཙུགས་སྦེ་འབད་ནི་དེ་གིས་དེ་གིས་སྦེ་འབད་ཞིནམ་ལས་ཏེ་རྒྱལ་ས་བ་ག་ཏེ་འབག་དོ་བཟུམ་སྦེ་ཏེ་མི་སྡོད་དོ་འོང་ཟེར། ད་དེ་སྦེ་སྡོད་མ་དགོཔ་འདི་ཏེ་ང་བཅས་ཀྱི་ཏེ་ཚོགས་ཆུང་འདི་གིས་སྦེ་ར་འབད་ཞིནམ་ལས་ཏེ་སྒྲིང་སྒྲི་སྦེ་ཨེབ་བདའ་སྟེ་གིས་སྦེ་གཙོ་བོ་ར་མི་མང་ལུ་འདི་ད་འབདན་ཐད་རི་བ་རི་སྦེ་འོང་དོ་ཟེར། ཏེ་མ་པ་གཞན་འདི་ཏེ་མི་སེར་གྱིས་དེ་ལས་བཙག་འཐུ་རྐྱབ་མི་མི་ཅིག་ཨིན་པས། འབདཝ་ད་ལུ་ཏེ་ཐད་རི་བ་རི་ཡང་ཟ་སྦེ་ཨའུ་ཏེ་ནངས་པ་གནངས་ཚེ་ང་ལུ་གོ་སྐབས་ཅིག་མི་ཐོབ་ནི་མས་མནོ་སྟེ་གིས་སྦེ་ང་ཡང་མི་བཞག། ཏེ་དེ་གི་དོ་མེན། ད་འབདན་རྒྱལ་ཁབ་འགྱུར་བཅོས་འགྱོཝ་ད་ལུ་ཏེ་ཉེས་བྱ་ཉེས་ཁྲིམས་འདི་བཀལ་མ་འོང་འདྲཝ་ཅིག་འབད་བ་ཅིན་མི་སེར་ཡ་མེད་པའི་དུས་ཚོད་དེ་གུ་ལྷོད་སོ་ནུག། ད་འབདན་ག་ར་གིས་མཁྱེན་ཏེ་གིས་སྦེ་འབད་ཞིནམ་ལས་ཏེ་ག་དེ་དྲག་དྲག་རྒྱབ་སྐྱོར་མཛད་ན་ང་བཅས་ཀྱིས་ཐད་རི་བ་རི་སྦེ་ཐོན་འོང་ཟེར་ཞུ་ནི་ཨིན། ལགས། ད་རེས་ཀྱི་གནད་དོན་འདི་ཆུང་ས་ལས་གོ་བ་ཅིན་ཆུང་ཀུ་ཅིག་ཨིན་ལགས། ཕྱགས་སྙིགས་སྐོར་ལས་ཨིན་ལགས། སྦོམ་ས་ལས་ཏེ་མཇལ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཉེས་བྱ་དང་ཉེས་ཁྲིམས་ཚུ་ཏེ་ད་ཕོག་ནི་ཨིན་པའི་ཁར་ལུ་དེ་ལས་ལྷག་སྟེ་གིས་སྦེ་ང་བཅས་ར་རྒྱལ་ཁབ་ནང་ལུ་ཏེ་ལྟ་བཤལ་གྱི་སྲིད་བྱུས་ལས་འབད་དེ་སྦེ་ཞུ་རུང་ང་བཅས་ར་ག་ར་མཐའ་འཁོར་འདི་ཚུ་ཧིང་སངས་ས་སྦེ་བཞག་ཞིནམ་ལས་ལྟ་བཤལ་ཚུ་ལུ་ཏེ་འོས་འབབ་དང་ལྡན་པའི་གི་མཐུན་རྐྱེན་དང་ཞབས་ཏོག་ཚུ་ཕུལ་ནི་གི་དམིགས་གཏད་ཅིག་བསྐྱེད་སྦེ་འབདཝ་ད་ལུ་ག་ར་རིགས་བསྒྲེས་ཏེ་འབདཝ་ད་ལུ་ཏེ་དེ་ཚུ་ག་ར་ང་བཅས་ར་རྒྱལ་ཡོངས་ལུ་ཕན་ཐོགས་པའི་གི་ཏེ་ད་སྲིད་བྱུས་ཅིག་དང་དེ་ལས་གྲོས་བསྡུར་ཅིག་སྦེ་ང་བཅས་ཀྱིས་དེ་སྦེ་ཏེ་ད་ལཱ་འགོ་བརྩམས་ཞིནམ་ལས་ཕུལ་ཕུལཝ་ཅིག་འདི་ད་ཉེས་བྱ་དང་ཉེས་ཁྲིམས་ག་ཅི་བཀལ་ནི་ཟེརཝ་ད་ལུ་ལ་ལུ་གི་ཐུགས་ཁར་ལུ་ཏེ་ལོ་རྒྱུས་འདྲཝ་མ་འདྲཝ་རེ་གསུངས་མི་འདུག་ལགས། ཁྲོམ་སྡེ་མ་དངུལ་རྫོགས་སོང་སྟེ་གིས་སྦེ་ཉེས་བྱ་དང་ཉེས་ཁྲིམས་སྦོམ་བཀལཝ་མས་ལོ། དེ་ལས་གཞུང་ཏི་རུ་རྫོགས་སོང་སྟེ་གིས་སྦེ་ཉེས་བྱ་དང་ཉེས་ཁྲིམས་སྦོམ་བཀལཝ་མས། ཏེ་ཐུགས་བཞེད་ལེགས་ཤོམ་སྦེ་གནང་ཞིནམ་ལས་སྦེ་ཉེས་བྱ་དང་ཉེས་ཁྲིམས་བཀལ་མི་འདི་གོ་བ་སིམ་ནི་མེདཔ་ལས་བརྟེན་ཞིནམ་ལས་སྦེ་དེ་བཟུམ་གྱི་ཉེས་དང་ཉེས་ཁྲིམས་བཀལ་དགོཔ་ཐོན་སོང་བའི་གི་རྒྱུ་མཚན་ཅིག་དེ་ལས་བརྟེན་ཏེ་སྦེ་མེན་ན་མནོ་བའི་གི་ཏེ་ད་དོགས་པ་ཅིག་ཟ་ཞིནམ་ལས་སྦེ་ཏེ་ད་རིས་ང་རའི་ཁ་ཐུག་ལས་དྲན་གསོ་སྦེ་ཞུ་མི་འདི་གཅིག་ཨིན། ཏེ་གཅིག་འདི་ནང་ན་གི་ནང་འཁོད་འདི་གོང་སྦོམ་སྤྲོད་དེ་སྦེ་ཟ་དགོ་པས་ཟེར་ཕྱི་པགས་ཀོ་འདི་ཚུ་ག་མེད་གུ་མེད་སྦེ་ག་ཐོབ་ས་ལུ་བཀོ་ཞིནམ་ལས་སྦེ་ནང་འཁོད་སྦོམ་མི་གི་ཏེ་ཉེས་བྱ་ཅིག་པགས་ཀོ་འདི་ལུ་བཏབ་དགོ་པའི་ཐོན་སོངམ་འདྲཝ་ཅིག་འབད་བ་ཅིན་རྒྱུད་འདི་རང་རང་སོ་སོ་ལུ་ཕོག་ནི་མས། དེ་ཅིག་ཐུགས་བཞེད་གནང་ཞིནམ་ལས་སྦེ་རང་ཕྱགས་སྙིགས་འདི་རང་གིས་འཛིན་སྐྱོང་འཐབ། དེ་ལས་ཏི་རུ་བླུག་ས་གི་ས་གོ་ནང་བཀོ་ས་གི་ས་གོ་ནང་བཀོ་དཔ་འདྲཝ་ཅིག་འབད་བ་ཅིན་ཏེ་ད་ཕུན་སུམ་ཚོགས་ཏོག་ཏོ་སྦེ་འགྱོ་ནི་གི་གོ་སྐབས་མཇལ་ཚུགས་པས། དེ་འབདཝ་ལས་བརྟེན་ཏེ་སྦེ་ག་ར་རྒྱབ་སྐྱོར་དེ་སྦེ་ར་བཞེས་གནང་། གཟིགས་གནང་། ལས་རིམ་གཟིགས་གནང་མི་དང་སྙན་གསན་གནང་མི་ལུ་བཀའ་དྲིན་ཆེ་ལགས།